ཡ་ལགས་སོ། ད་ནཱ་ལས་མར་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་དེ་ནང་ལུ་ད་རིས་ནཱ་ལས་མར་ལུ་འབྲུག་གི་སྡེ་སྲིད་ཁྲི་རབས་23པ་ས་སྐྱོང་མི་དབང་སྡེ་སྲིད་ཁྲི་ཟུར་བཀྲ་ཤིས་རྣམ་རྒྱལ་ཟེར། དེ་ལས་བསོད་ནམས་རྒྱལ་མཚན་ཟེར་ཏེ་ཁོ་ལུ་མཚན་གཉིས་སྦེ་ཞུ་ནི་ཡོདཔ་སྨོ་ཤིག་ལགས། ཡར་ལྟག་ལས་ཞུ་དོ་བཟུམ་སྦེ། ད་སྡེ་སྲིད་ཁྲི་རབས་23པ་སྦེ་བྱོན་མི་གི་ཏེ་མཛད་པ་འདི་ཚུ་ཡར་ལྟག་ལས་མར་ཡང་ཞུ་ཚར་ཡི་ལགས། ད་ཡར་ལྟག་ལས་མར་ལུ་ཞུ་ཚར་ཡི་ཟེར་མི་འདི་ཁོ་ཡར་སྡེ་སྲིད་ཁྲི་རབས་20པ་སྦེ་བྱོན་ཡོདཔ་འདི་སྨོ་ཤིག་ལགས། སྡེ་སྲིད་བསོད་ནམས་རྒྱལ་མཚན་མཆོག་འདི་ཁྲི་རབས་20པ་སྦེ་བྱོན་ཡི། ད་ལྟོ་ནཱ་ལས་མར་ཁྲི་རབས་23པ་གི་ལོ་རྒྱུས་ཞུཝ་ད་ལུ་ཁོ་ལོག་སྟེ་ར་ཏེ་སྡེ་སྲིད་ཚར་གཉིས་ཐེངས་གཉིས་བྱོན་ནི་འདི་གིས་ཧེ་མ་བྱོན་མི་འདི་སྡེ་སྲིད་ཁྲི་རབས་20པ་སྦེ་བྱོན་ནུག་ལགས། ཁྲི་ཐོག་ལུ་ལོག་ཤུལ་ཤུལ་དོ་རུང་ལོག་བྱོནམ་ད་ལུ་སྡེ་སྲིད་ཁྲི་རབས་23པ་སྦེ་བྱོན་ནུག། ཏེ་བར་ན་ལུ་དོ་རུང་སྡེ་སྲིད་གཉིས་ཚུད་སོང་ནུག་སྨོ་ཤིག་ལགས། ད་ཨ་ནི་འབདཝ་ད་མི་དབང་བསོད་ནམས་རྒྱལ་མཚན་མཆོག་འདི་ཧེ་མ་སྡེ་སྲིད་ཁྲི་རབས་20པ་གི་ཁྲི་ཐོག་ལུ་བཞུགསཔ་ད་ལུ་1796ལུ་ཏེ་བྱེའུ་ཟིང་འཁྲུག་ལོང་སྟེ་སྦེ་ཏེ་ཁོ་ར་ཁྲི་ལས་ཟུར་ཏེ་སྦེ་ལོ་ངོ་བདུན་གྱི་ཤུལ་ལས་ཏེ་དོ་རུང་1803 གནམ་ལོ་ཆུ་ཕག་གི་ལོ་ལུ་ཏེ་གདན་ས་སྤུངས་ཐང་ཁ་ལུ་སྦེ་འབད་ཞིན་ན་སྡེ་སྲིད་ཁྲི་རབས་22པ་འབྲུག་རྣམ་རྒྱལ་དང་གཅིག་ཁར་ནང་འཁྲུག་བྱུངམ་ད་ལུ་ཏེ་རྒྱལ་ཁ་ཐོབ་སྟེ་སྦེ་འབད་ཞིན་ན་སྡེ་སྲིད་ཁྲི་རབས་23པ་སྦེ་ཏེ་ལོག་དོ་རུང་ཏེ་སྡེ་ཁྲི་ལུ་ཐེངས་གཉིས་ཏེ་དེ་སྦེ་བྱོན་དགོ་མི་འདི་ཏེ་ཨ་ནི་སྦེ་བྱོན་ནུག་ཟེར་ཞུ་ནི་ལགས། སྡེ་སྲིད་ཁྲི་རབས་23པ་སྦེ་ཏེ་ཁྲི་ཁ་ལུ་དེ་སྦེ་མཛད་དེ་སྦེ་བྱོན་གནང་ནུག་ཟེར་ཞུ་ནི། དེ་སྒང་སྤུངས་ཐང་ཁ་གི་རྫོང་མེ་མཆོད་ཐེངས་གསུམ་པ་འདི་ཏེ་ཨ་ནི་སྐབས་ལུ་བཞེས་ཅི་ཟེར་མས་ལགས། མི་དབང་བསོད་ནམས་རྒྱལ་མཚན་སྡེ་སྲིད་ཁྲི་ཁར་ཕེབས་ཏེ་སྦེ་ཟླ་ངོ་གཅིག་ལྷག་ཙམ་ཅིག་ལས་སྡེ་སྲིད་ཏེ་ཕྱོགས་གཏོགས་པ་ཏེ་མི་ངན་འདི་ཚུ་གིས་སྡེ་སྲིད་གཤགས་སོང་མི་གི་སྡེ་སྲིད་ཁྲི་རབས་22པ་གཤགས་སོང་མི་གི་ཕྱོགས་གཏོགས་ཀྱི་མི་ངན་འདི་ཚུ་གིས་1803 གནམ་ལོ་ཆུ་ཕག་ཟླཝ་གཉིས་པའི་གི་ཚེས་8ལུ་ཨིན་མས་ལགས། དུས་བཟང་དང་བསྟུན་ཏེ་ར་ཏེ་གདན་ས་སྤུངས་ཐང་བདེ་བ་ཆེན་པོ་འདི་མེ་སྤར་བཏངམ་ལས་བརྟེན་ཏེ་སྦེ་སྤུངས་ཐང་རྫོང་འདི་ཏེ་མེ་འཇིག་མེ་མཆོད་ཐེངས་གསུམ་པ་འདི་ཨ་ནི་ཁར་བྱུང་བྱུངམ་ཨིན་པས་ཟེར་ཞུ་ནི། ཨ་ནི་གི་སྐབས་དེ་ལུ་སྤྱི་ལོ་འབད་བ་ཅིན་1803ལུ་ཨིན་མས་མས་ལགས། ཁོ་སྡེ་སྲིད་ཁྲི་རབས་23པ་སྦེ་ཏེ་ཁྲི་ལུ་བྱོན་ཟླཝ་གཅིག་དེ་ཅིག་སྦེ་བརྒལ་མ་འགྱོ་ལགས། དེ་སྒང་མི་དབང་བསོད་ནམས་རྒྱལ་མཚན་གྱིས་གདན་ས་ལོག་སྟེ་ར་ཏེ་བཞེངས་ནི་གི་ཕྱག་ལཱ་འདི་ཚུ་དེ་འཕྲོ་ལས་འགོ་བཙུགས་ཏེ་སྦེ་ཏེ་རྟེན་དང་བརྟེན་པར་བཅས་པ་སྦེ་ཏེ་ལོ་འཁོར་གཅིག་ལྷག་ཙམ་ཅིག་ལས་ཏེ་དོ་རུང་ལོག་གསར་སྒྲུབ་ཏེ་དེ་སྦེ་གསར་བཞེངས་མཛད་སྦེ་རྫོང་གསར་བཞེངས་མཛད་དེ་སྦེ་གྲུབ་གནང་ཡི་ཟེར་མས། གདན་ས་སྤུངས་ཐང་བདེ་བ་ཆེན་པོའི་ཕོ་བྲང་འདི་ཧེ་མ་ཏེ་མེ་འཇིག་ཐེངས་གཉིས་བྱུང་ས་ལས་མེ་རྐྱེན་ཚར་གཉིས་བྱུང་ས་ལས་ཏེ་ནང་རྟེན་གྱི་རིགས་ལོ་ལྔ་གི་ནང་འཁོད་ལུ་མཁན་ཆེན་འཇམ་དབྱངས་རྒྱལ་མཚན་གྱིས་ཏེ་ཐུགས་བརྩོན་གནམ་མེད་ས་མེད་གནང་སྟེ་སྦེ་སྒྲུབ་སྟེ་སྦེ་གནང་མི་འདི་ཚུ་དོ་རུང་ལོག་སྟེ་ར་1803ལུ་མེ་མཆོད་ཐེངས་ཏེ་གསུམ་པ་དེ་ནང་ལུ་ཏེ་ག་ར་ལྷག་མ་མེད་པར་སྦེ་ཏེ་མེ་མཆོད་ལུ་བཞེས་དཔ་ལས་བརྟེན་མཁན་ཆེན་མཆོག་འདི་ཏེ་ཐུགས་ཕམ་པའི་གི་ཤུགས་ཀྱིས་སྦེ་འབད་ཞིན་ན་རྐྱེན་དེ་ལས་བརྟེན་ཏེ་སྦེ་ཏེ་དགོངས་པ་རྫོགས་སོཔ་ཨིན་ཟེར་ཏེ་མཁན་ཆེན་ཁྲི་རབས་ཀྱི་ཏེ་རྣམ་ཐར་ཚུ་ནང་ཏེ་རྟོགས་བརྗོད་ཚུ་ནང་ཁ་གསལ་སྦེ་ཡོད་ལགས། ཏེ་དེ་འབད་ནི་འདི་གིས་རྐྱེན་དེ་ལས་བརྟེན་ཏེ་སྦེ་མཁན་ཆེན་ཁྲི་རབས་19པ་མཁན་ཆེན་འཇམ་དབྱངས་རྒྱལ་མཚན་འདི་རྐྱེན་དེ་ལས་བརྟེན་ཏེ་སྦེ་ཐུགས་གདུང་སྟེ་ར་ང་བཅས་འབད་ཚ་གྱང་སྦོམ་སྦེ་ཕོག་སྟེ་སྦེ་ཏེ་རྐྱེན་དེ་ལས་བརྟེན་ཏེ་སྦེ་ཏེ་ཁྲི་ཐོག་ལུ་དགོངས་པ་རྫོགས་སོ་ཡི་ཟེར་ཨིན་ལགས། ཏེ་ཨ་ནི་རྐྱེན་འདི་སྤུ་ན་ཁ་གི་རྫོང་མེ་རྐྱེན་གསུམ་པ་བཞེས་པའི་རྐྱེན་ལས་བརྟེན་ཏེ་མས། མེ་རྐྱེན་འདི་དེ་སྦེ་ར་བྱུང་བྱུངམ་མེན་མས། ཁོང་སྡེ་སྲིད་བགྲེསཔ་དང་སྡེ་སྲིད་གསརཔ་གི་བར་ན་གི་བྱེལཝ་ལས་བརྟེན་ཏེ་སྦེ་བྱུང་བྱུངམ་ཨིན་པས་ཟེར་ཞུ་ནི་ལགས། སྡེ་སྲིད་ཁྲི་རབས་23པ་གི་སྐབས་དེ་ལུ་ཨིན་ལགས་ནི། དེ་ལས་1805 གནམ་ལོ་ཤིང་གླང་གི་ལོ་ལུ་ཏེ་སོས་ཐང་སྤུ་ན་ཁ་ལས་སྦེ་འབད་ཞིན་ན་ཐིམ་ཕུག་ལུ་བྱོན་རནམ་ཅིག་ཁར་ལུ་ཏེ་དེ་སྒང་མི་དབང་སྡེ་སྲིད་བསོད་ནམས་རྒྱལ་མཚན་མཆོག་འདི་ཏེ་དགོན་པ་བྱོན་ནི་སྦེ་ཏེ་སྡེ་པའི་གི་ཁྲི་ལས་དགོངས་ཞུ་སྟེ་སྦེ་འབད་ཞིན་ན་སྡེ་སྲིད་ཀྱི་ཕྱག་འགན་འདི་ཚུ་ག་ར་ཏེ་ཞབས་དྲུང་འཇིགས་མེད་གྲགས་པ་མཆོག་ལུ་1791དང་1803ལུ་ཏེ་ཨ་ནི་གི་དུས་ཚོད་ནང་ལུ་ཕུལ་བའི་ཤུལ་མ་ལུ་མི་དབང་མཆོག་ཏེ་ཨ་ནི་ཁར་ལུ་སྐུ་ཤུགས་སྦེ་ར་སྙུང་སྟེ་སྦེ་འབད་ཞིན་ན་སྐུ་རིམ་བཟློག་ཐབས་ག་ཅི་ར་ཕུལ་ཏེ་འབད་ས་ཅི་རུང་མ་ཕན་པར་སྦེ་ཏེ་གནམ་ལོ་ཤིང་གླང་ཟླཝ་དྲུག་པའི་ནང་ལུ་གནམ་བྱཱར་ར་ཨིན་པས་ལགས། ཏེ་གནམ་བྱཱར་ཟླཝ་དྲུག་པའི་གི་ཚེས་2ལུ་ཏེ་དགོངས་པ་རྫོགས་སོ་ནུག་ཟེར་ཞུ་ནི་ལགས། ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་23པ་སྦེ་བྱོན་མི་ཏེ་མི་དབང་སྡེ་སྲིད་ཏེ་ཁྲི་ཟུར་བཀྲ་ཤིས་རྣམ་རྒྱལ་ཟེར་བསོད་ནམས་རྒྱལ་མཚན་ཟེར་ཏེ་ཁོ་ཧེ་མ་སྡེ་སྲིད་ཁྲི་རབས་20པ་སྦེ་བྱོན། ལོག་ཤུལ་ལས་23པ་སྦེ་བྱོན་སྦེ་ཏེ་ཁོ་མི་ངོམ་གཅིག་གིས་སྡེ་པའི་གི་ཁྲི་ལུ་ལན་ཐེངས་གཉིས་བྱོན་ནུག། ཁོ་ལུ་མཚན་ཧེ་མ་ཏེ་བཀྲ་ཤིས་རྣམ་རྒྱལ་ཟེར་ཞུ་སྟེ་སྦེ་སྡོད་མི་འདི་ལོག་ཤུལ་ལས་ཏེ་བསོད་ནམས་རྒྱལ་མཚན་ཟེར་དེ་སྦེ་ཏེ་ལ་ལུ་གིས་མཚན་ལས་བརྟེན་ཏེ་འཛོལཝ་མས། ལ་ ལ་ལུ་ཅིག་ཁོ་ཁྲི་ཐོག་ལུ་ལོག་ཅི་ལོག་ཅི་བྱོན་མི་འདི་གི་མཚན་ག་དེ་སྦེ་ཨིན་ན་མ་ཤེས་པས། ཏེ་ཡར་དང་མར་ཏེ་འགྱོ་མི་འདུག་ཟེར་ཞུ་ནི། ད་ཨ་ནི་འབདཝ་ད་མི་དབང་བསོད་ནམས་རྒྱལ་མཚན་སྡེ་སྲིད་ལན་ཐེངས་གཉིས་པའི་གི་ལོ་ཚིགས་འདི་སྡེ་སྲིད་ཏེ་23པའི་གི་ཁྲི་ཐོག་ལུ་ཏེ་1803ལུ་གནམ་ལོ་ཆུ་ཕག་ཟླཝ་དང་པའི་ནང་ཕེབས་ཏེ་སྦེ་འབད་ཞིན་ན་1805གནམ་ལོ་ཤིང་གླང་ཟླཝ་དྲུག་པའི་གི་ཚེས་12ཚུན་ལུ་ཏེ་ཁོ་ར་དགོངས་པ་ཨ་ནི་ཁར་རྫོགས་སོངམ་ལས་བརྟེན་ཏེ་སྦེ་སྡེ་སྲིད་ཀྱི་ཁྲི་ཐོག་ལུ་ལོ་གཉིས་དང་ཤུལ་ཤུལ་བྱོནམ་ད་སྡེ་སྲིད་ཁྲི་རབས་23པ་སྦེ་བྱོནམ་ད་ལན་ཐེངས་གཉིས་བྱོནམ་ད་ཏེ་ཁྲི་ཐོག་ལན་ཐེངས་གཉིས་བྱོན་མི་གི་སྡེ་སྲིད་23པ་སྦེ་བྱོནམ་ད་ལོ་གཉིས་དང་ཟླཝ་ལྔ་དེ་ཅིག་ལས་བརྒལ་བཞུགས་མ་ཚུགས་པས་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ཏེ་དུས་ཚོད་འདི་སྤྱི་ལོ་འབད་བ་ཅིན་1803དང་1805སྦེ་བརྩི་དགོ་པས་ཟེར་ཞུ་ནི། དེ་སྒང་ཞབས་དྲུང་འཇིགས་མེད་གྲགས་པ་གི་ཞབས་ལས་ཏེ་སྡེ་སྲིད་ཀྱི་ཕྱག་འགན་འདི་ཚུ་བཞེས་པའི་གི་སྐོར་ལས་ཏེ་མི་དབང་སྡེ་སྲིད་བསོད་ནམས་རྒྱལ་མཚན་མཆོག་གིས་1805གནམ་ལོ་ཤིང་གླང་ཟླཝ་གཉིས་པའི་གི་ནང་ལས་ཁོ་ར་ཏེ་གཤགས་སོངམ་ལས་བརྟེན་ཏེ་སྦེ་སྡེ་སྲིད་ཀྱི་ཕྱག་འགན་ཞབས་དྲུང་འཇིགས་མེད་གྲགས་པ་ལུ་ཕུལ་མི་འདི་ཧེ་མ་སྡེ་སྲིད་ཁྲི་རབས་གསུམ་པ་མི་འགྱུར་བརྟན་པ་གིས་ཁོ་ར་ལུ་སྐུ་མཚམས་ཟླ་ངོ་གསུམ་དེ་ཅིག་བཞུགསཔ་ད་ལུ་སྡེ་སྲིད་ངོ་ཚབ་ཕྱག་འགན་རྒྱལ་སྲས་བསྟན་འཛིན་རབ་རྒྱས་ལུ་ཕུལ་བཞག་མི་དེ་ལུ་ཏེ་ཁྲི་རབས་ལུགས་སུ་མ་བརྩི་བར་སྦེ་ཏེ་བཞག་མི་དང་ཅོག་འཐདཔ་སྦེ་འབད་ཞིན་ན་ཨ་ནི་ཡང་ལྟག་ལས་ཀྱི་ལོ་རྒྱུས་ཅིག་ཞུ་དོ་ལགས། ཞབས་དྲུང་འཇིགས་མེད་གྲགས་པ་གིས་ཟླཝ་དག་པ་ཅིག་སྡེ་སྲིད་ཀྱི་ངོ་ཚབ་ཀྱི་ཏེ་ཕྱག་འགན་བཞེས་ཏེ་སྦེ་ཕྱག་ལཱ་གནང་མི་དེ་ལུ་ཏེ་ཁྲི་རབས་འོག་ལུ་ཏེ་མ་བརྩི་བར་སྦེ་བཞག་ནུག་ཟེར་ཞུ་ནི་ལགས། ཨ་ནི་གིས་ད་རེས་ཏེ་འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་རྣམ་དེབ་ཐེར་དཔྱོད་ལྡན་དགྱེས་པའི་གི་དོ་ཤལ་ཟེར་མི་དེ་ནང་ལུ་སྡེ་སྲིད་ཁྲི་རབས་ཐེབས་ཐོན་དགོ་མི་དེ་ར་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་སོ་ལགས། ད་རེས་འབྲུག་གི་སྡེ་སྲིད་ཁྲི་རབས་23པ་གི་མཛད་པ་རྟོགས་བརྗོད་དེ་ཨ་ནེམ་ཅིག་སྦེ་ཞུ་ཚར་ཡི་ཟེར་ཞུ་ནི། ལགས་སོ། བཀའ་དྲིན་ཆེ།